ད་མདོ་མཛངས་བླུན་བམ་པོ་དང་པ་ལུས་བཙོངས་ཤིང་ན་མཆོད་པ་ཕུལ་བའི་གི་ལེའུ་འདི་བཤད་ནི། སངས་རྒྱས་བཅོམ་ལྡན་འདས་རྒྱ་གར་གྱི་གྲོང་ཁྱེར་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་མི་འདི་ནང་བཞུགས་བཞུགསཔ་ཨིན་ཟེར། དེའི་སྐབས་སུ་ལུ་རྒྱ་གར་གྱི་གྲོང་ཁྱེར་མཉན་ཡོད་ཀྱི་མཐའ་འཁོར་གྱི་ཁྱིམ་བདག་ཅིག་ལུ་བུ་གཅིག་སྐྱེས་ཡི་ཟེར། བུ་འདི་ཏེ་གཟུགས་གཞི་ངོ་རིས་ག་ཅི་ཐད་ལས་འབད་རུང་ཏེ་གཞན་དང་འགྲན་ཟླ་མེད་པ་ཅིག་སྐྱེ་དགོཔ་ཨིན་ཟེར། བུ་ཚུ་འདི་སྐྱེས་ཞིནམ་ལས་ཡུན་མ་རིངམ་སྦེ་ར་ཏེ་ཁ་སླབ་ཤེས་སྦེ་སོང་ཡི་ཟེར་མས། ཁ་ཡང་སླབ་ཤེས་སྦེ་ཟེར། དེ་ལས་བུ་ཚུ་འདི་གིས་ཕམ་ལུ་སངས་རྒྱས་བཅོམ་ལྡན་འདས་བཞུགས་ཡི་ག་ཟེར་དྲི་བ་དེ་སྦེ་བཀོདཔ་མས་ཟེར་མས། དེ་བཟུམ་སྦེ་ཏེ་ ཤཱ་རིའི་བུ་དང་ཀུན་དགའ་བོ་ཡང་བཞུགས་ཡི་ག་ཟེར་ཁོང་རའི་གི་ཕམ་འདི་ལུ་དེ་སྦེ་དྲིས་ཡི་ཟེར། ཏེ་བུ་ཚུ་འདི་སྐྱེཝ་ཅིག་ཁ་ཡང་སླབ་ཤེས་སྦེ། སངས་རྒྱས་དང་སངས་རྒྱས་ཀྱི་ཉན་ཐོས་འདི་ཚུ་ཡང་དྲི་མེད་རྐྱབ་སྦེ་འབད་ནི་འདི་གིས་ཏེ་ཕམ་འདི་ཚུ་ཡང་ཡ་མཚན་ཆེ་སྟེ་སྦེ། ད་འདི་མི་འདི་རྩ་ལས་ར་མེན་པས་ཟེར། ཏེ་སངས་རྒྱས་ལུ་ཞུ་ལྟ་དོ་ཨིན་ཟེར་མས། དེའི་སྐབས་སུ་ལུ་སངས་རྒྱས་ཀྱིས་ཁྱེད་ཀྱི་བུ་འདི་མཚན་དང་ལྡན་པ་ཅིག་ཨིན་པས། ཁྱེད་ར་ཐེ་ཚོམ་ཡང་ཟ་མི་དགོ་ཟེར་ནང་འཛིན་ལེགས་ཤོམ་སྦེ་འཐབ་ཟེར་བཀའ་གནང་ཡི་ཟེར། དེ་ལས་ཕམ་འདི་ཚུ་སེམས་དགའ་སྟེ་སྦེ་ཁྱིམ་ནང་ལོག་སོང་སྦེ་འབདཝ་ད་དོ་རུང་བུ་ཚུ་འདི་གིས་ཕམ་ལུ་སངས་རྒྱས་དང་དགེ་སློང་དགེ་འདུན་དང་བཅས་པ་ང་བཅས་རའི་ཁྱིམ་ནང་གདན་འདྲེན་དགོ་པས་ཟེར་ཕམ་ལུ་དེ་སྦེ་ཞུ་ཡི་ཟེར་མས། ཏེ་ཕ་མ་གིས་བུ་ཚུ་འདི་ལུ་དེ་སྦེ་སླབ་ཅི་ཟེར་མས། སངས་རྒྱས་དང་དགེ་འདུན་འདི་ཚུ་ནཱ་ལུ་སྤྱན་འདྲེནམ་ད་ལུ་ཁོང་ལུ་ཡོ་བྱད་གུང་ཚིགས་འདི་ཚུ་དྲང་དགོ་ཟེར། དུས་ཚོད་ལས་ར་ཏེ་ང་བཅས་ཀྱིས་གྲ་སྒྲིག་མི་ཚུགས་འོང་ཟེར་ཏེ་དེ་སྦེ་གསུངས་གནང་ཡི་ཟེར། དོ་རུང་བུ་ཚུ་འདི་གིས་ཏེ་ཕམ་འདི་ཚུ་ལུ་ད་ཁྱིམ་གྱི་ནང་ན་ལུ་ཕྱག་དར་རྐྱབ་ཟེར། ཏེ་ཆག་ཆག་བཏབ་ཟེར། ཨ་ནི་ང་བཅས་ར་ཐལཝ་མ་ལོང་ནི་གི་དོན་ལུ་ཆུ་བཏབ་ནི་འདི་ཨིན་ད། ཏེ་ཆག་ཆག་བཏབ་གདན་བཏིང་ཟེར། གདན་འདི་གདན་སྦོམ་གསུམ་འབད་མི་ཅིག་ཏེ་ཡར་མཐོ་དྲགས་སྦེ་བརྩིགས་ཟེར། ཏེ་དགེ་འདུན་གྱི་དོན་ལུ་གདན་སོ་སོ་སྦེ་ཏེ་གྲ་སྒྲིག་རྐྱབ་ཟེར། ཏེ་བུ་ཚུ་འདི་གིས་དེ་སྦེ་སླབ་མས་ཟེར་མས། དེ་ལས་བུ་ཚུ་འདི་སླབ་མས་ཟེར་མས། ངེ་གི་ཚེ་སྔ་མ་གི་ངེ་གི་ཨའི་འདི་རྒྱ་གར་གྱི་གྲོང་ཁྱེར་ཝཱ་ར་ཎ་སི་ལུ་ཡོདཔ་ཨིན་ཟེར། ཏེ་ཨ་ནཱ་རྒྱ་གར་གྲོང་ཁྱེར་ཝཱ་ར་ཎ་སི་ལས་སྦེ་ངེ་གི་ཚེ་སྔ་མ་གི་ཨའི་འདི་འབོ་བར་བཏང་གནང་ཟེར་སླབ་མས་ཟེར་མས། དེ་ལས་བུ་ཚུ་འདི་ཁོ་ར་གིས་སྐྱེཝ་ག་ཤེས་དོ་ཡོད་དོ་བཟུམ་སྦེ་ཕམ་གཉིས་འདི་གིས་མི་གཅིག་གླང་པོ་ཆེ་གཅིག་གུ་བཀལ་སྦེ་སྦེ་རྒྱ་གར་གྱི་གྲོང་ཁྱེར་མཉན་ཡོད་ལས་ཕར་ཝཱ་ར་ཎ་སི་ལུ་བུ་ཚུ་འདི་གི་ཚེ་སྔ་མ་གི་ཨའི་འདི་འབོ་བར་བཏང་ཡི་ཟེར། དེ་ལས་ཨའི་འདི་ཕར་ལས་ཚུར་ཚུར་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལྷོད་སྦེ་འབད་ཞིནམ་ལས་ཏེ་དེ་ལས་སངས་རྒྱས་དང་དགེ་འདུན་འཁོར་དང་བཅས་པ་ཨ་ལུ་འདི་གིས་ཏེ་སླབ་དོ་ཡོད་དོ་བཟུམ་སྦེ་ར་ཏེ་ཁྱིམ་ནང་གདན་འདྲེན་ཞུ་ཞུཝ་ཨིན་ཟེར་མས། དེ་ལས་བུ་ཚུ་འདི་གིས་དང་པ་ར་གདན་མཐོ་དྲགས་གསུམ་སྦེ་བརྩིགས་བཞག་མི་འདི་གུ་འབུ་ཕྲང་སྟེ་ཏེ་སངས་རྒྱས་བཅོམ་ལྡན་འདས་བཞུགས་བཅུགཔ་མས་ཟེར་མས། དེ་ལས་ ལོགས་གཅིག་གི་ཁ་ཐུག་ལུ་ཁོ་རའི་གི་ཚེ་སྔ་མ་གི་ཏེ་དེ་ལས་ཨའི་འདི་སྡོད་བཅུག། དེ་ལས་སངས་རྒྱས་ཀྱི་ལོགས་གཅིག་གི་ཁ་ཐུག་གི་གདན་ཡར་མཐོ་དྲགས་སྦེ་བརྩིགས་བཞག་མི་འདི་གུ་ཚེ་ད་རེས་ཀྱི་ཨའི་འདི་བཞུགས་བཅུགཔ་མས་ཟེར་མས། དེ་ལས་སངས་རྒྱས་དང་དགེ་འདུན་འཁོར་དང་བཅས་པ་ལུ་ཏེ་ཞལ་ཟས་རོ་བརྒྱ་དང་ལྡན་པ་འདི་ཚུ་རིམ་པ་བཞིན་དུ་དྲང་བཅུགཔ་མས་ཟེར་མས། ཏེ་དེའི་སྐབས་སུ་ལུ་ཏེ་ཉི་མ་གི་གུང་ཚིགས་ཀྱི་ཞལ་ཟས་འདི་ཚུ་ག་ར་བཞེས་ཚར་སྦེ་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱིས་དེ་ནང་ཡོད་མི་ཆ་ཁྱབ་ལུ་ཏེ་ཆོས་སྟོན་ཏེ་སྦེ་ཏེ་ཁྱིམ་དེ་ནང་ཡོད་པའི་གི་བུ་ཚུ་འདི་གི་ཚེ་སྔ་མ་གི་ཨའི་འདི་དང་ཚེ་ད་རེས་ཀྱི་ཨའི་ཁྱིམ་ནང་གི་མི་ག་ར་ཏེ་སངས་རྒྱས་བཅོམ་ལྡན་འདས་ལས་ཆོས་ཉན་ནི་ཐོབ། སེམས་ལུ་དགའ་བ་སྐྱེས། ཏེ་དམ་པའི་ཆོས་ཐོས་པ་ལས་བརྟེན་ཞིནམ་ལས་ཏེ་འབྲས་བུ་དང་པོ་འཕགས་པ་རྒྱུན་དུ་ཞུགས་པའི་འབྲས་བུ་ཐོབ་ཡར་སོཔ་ཨིན་ཟེར། ཏེ་བུ་ཚུ་འདི་ཁོ་ར་ རིམ་པ་བཞིན་དུ་ཕོཝ་རྒྱགས་ཞིནམ་ལས་ཏེ་རབ་ཏུ་བྱུང་སྟེ་སྦེ་དགེ་སློང་འཛུལ་འཛུལཝ་ཨིན་ཟེར་མས། ཏེ་རབ་ཏུ་བྱུང་དགེ་སློང་འཛུལ་སྦེ་འབད་ཞིནམ་ལས་ཏེ་སངས་རྒྱས་ལས་ཆོས་ཉན་བརྩོན་འགྲུས་བརྩམས་བརྩོན་འགྲུས་བསྐྱེད་དེ་སྦེ་འབདཝ་ད་བུ་ཚུ་འདི་གིས་ཚེ་འདི་ལུ་ར་དགྲ་བཅོམ་པའི་འབྲས་བུ་ཐོབ་ཡར་སོ་ཡི་ཟེར། དེ་ལས་སངས་རྒྱས་ཀྱི་ཉན་ཐོས་ཀུན་དགའ་བོ་གིས་ཏེ་སངས་རྒྱས་ལུ་ཞུཝ་ད་ཐོབ་མས་ད། དགེ་སློང་འདི་ཚེ་སྔ་མ་ལས་ག་ཅི་བཟུམ་ཅིག་བསགས་ཏེ་སྦེ་ད་རེས་ཏེ་མི་ཆེན་གྱི་རིགས་ལུ་ག་དེ་སྦེ་སྐྱེ་དགོཔ་ཨིན་ན་ཟེར། ཆུང་ཀུ་སྒང་ལས་ཁ་ཡང་སླབ་ཤེས་པས་ཟེར། ཏེ་རབ་ཏུ་བྱུང་སྟེ་སྦེ་ཆོས་སྒྲུབ་པ་ཙམ་གྱིས་དགྲ་བཅོམ་པའི་འབྲས་བུ་ཐོབ་ཡར་སོ་ཡི། རྒྱུ་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ་ཀུན་དགའ་བོ་གིས་སངས་རྒྱས་ལུ་དེ་སྦེ་ཞུཝ་ད་ལུ་ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་གསུངས་གནངམ་མས་ད། བུ་ཚུ་འདི་ཚེ་སྔ་མ་ཡུལ་ཝཱ་ར་ཎ་སི་གི་ཁྱིམ་བདག་ཅིག་གི་བུ་ཨིན་ཟེར། ཏེ་ཁྱིམ་བདག་འདི་ཚེ་འཕོས་སོ་ཞིནམ་ལས་ཏེ་ཁོང་ར་ཁྱིམ་ནང་ལུ་སྤྱང་ཀ་སོང་སྦེ་སྦེ་ཏེ་རྒྱུ་ཆ་ག་ནི་མེད་པར་སྤྱང་ཀ་ཡར་སོཔ་ཨིན་ཟེར། ཏེ་ཁོ་ར་སངས་རྒྱས་དང་དགེ་འདུན་འདི་ཚུ་ལུ་ཞབས་ཏོག་བསྙེན་བཀུར་ཕུལ་ནི་གི་མནོ་བསམ་བཏང་སྟེ་སྦེ་ཏེ་རྒྱུ་ནོར་ལོངས་སྤྱོད་ག་ནི་མེད་པར་སེམས་མ་དགའ་བར་སྡོད་སྡོདཔ་ཨིན་ཟེར། ཏེ་ཚར་གཅིག་འབདཝ་ད་དེ་ལས་ཁོ་གིས་རོགས་རིགས་མཐོ་དྲགས་ཅིག་གི་འབད་སར་སོང་སྦེ་འབད་ཞིནམ་ལས་ཏེ་གླ་བཏགས་བཏགསཔ་ཨིན་ཟེར་མས། གླ་བཏགས་ཏེ་སྦེ་ཏེ་ལོ་གཅིག་རོགས་ཀྱི་གཡོག་རྒྱུག་གླ་བཏགས་སྦེ་སྦེ་འབདཝ་ད་ལོ་གཅིག་ནང་ལུ་ཁོ་གིས་གསེར་སྲང་1000་ཐོབ་ཚུགས་ཅི་ཨིན་ཟེར་མས། ཏེ་ཨ་ནི་གསེར་སྲང་1000་ཐོབ་སྦེ་འབད་ཞིནམ་ལས་ཏེ་ཁོ་གི་སྦྱིན་བདག་ཏེ་རིགས་མཐོ་དྲགས་འདི་གིས་ཁོ་ལུ་སླབ་མས་ཟེར་མས། ད་ཁྱོད་ཨམ་སྲུ་ཅིག་འཚོལ་ནི་ཨིནམ་འོང་ཟེར་ཁོ་ལུ་དྲི་བ་དེ་སྦེ་བཀོདཔ་མས་ཟེར་མས། ཏེ་ཁོ་གིས་ང་ཨམ་སྲུ་མི་འཚོལ་ཟེར་སླབ་ཅི་ཟེར་མས། ཏེ་ཁྱོད་ལཱ་འབད་སྒྲུབ་སྒྲུབ་པའི་གི་རྒྱུ་ཆ་གསེར་འདི་ཚུ་ག་ཅི་འབད་ནི་ཟེར་དྲིཝ་མས་ཟེར་མས། ཏེ་བུ་ཚུ་འདི་གིས་ང་གསེར་འདི་སངས་རྒྱས་དང་འཕགས་པའི་དགེ་འདུན་འདི་ཚུ་ལུ་བསོད་སྙོམས་ཅིག་ཕུལ་ནི་སྦེ་ཨིན་ཟེར་ཏེ་དེ་སྦེ་སླབ་ཅི་ཟེར་མས། དེ་ལས་དེ་ཁ་གི་རིགས་མཐོ་དྲགས་ཀྱི་སྦྱིན་བདག་འདི་གིས་ད་ཁྱོད་སངས་རྒྱས་དང་དགེ་འདུན་ར་གདན་འདྲེན་ཞུ་བསོད་སྙོམས་ཕུལ་ནི་ཨིནམ་འདྲཝ་ཅིག་འབད་བ་ཅིན་ངེ་གི་ཁྱིམ་ནང་གདན་འདྲེན་ཞུ་གནང་ཟེར། ཏེ་ང་གིས་གསེར་བཞག་སྟེ་སྦེ་ཏེ་སངས་རྒྱས་དང་དགེ་འདུན་འདི་ཚུ་ལུ་ཞལ་ཟས་ཀྱི་ཡོ་བྱད་བཅའ་སྒྲིག་ང་གིས་རྐྱབ་གེ་ཟེར། ཏེ་ཨ་ནི་བུ་ཚུ་འདི་གིས་དེ་ལས་སངས་རྒྱས་དང་དགེ་འདུན་འདི་ཚུ་ཨ་ནི་ཁྱིམ་བདག་ཁོ་གི་སྦྱིན་བདག་འདི་གི་ཁྱིམ་ནང་ལུ་གདན་འདྲེན་ཞུ་ཞུཝ་ཨིན་ཟེར། ཏེ་སྦྱིན་བདག་འདི་གི་ཁྱིམ་ནང་ལུ་གདན་འདྲེན་ཞུ་ཞལ་ཟས་བཤམས་ཏེ་སྦེ་སངས་རྒྱས་དང་འཕགས་པའི་དགེ་འདུན་ལུ་བསྙེན་བཀུར་ཞབས་ཏོག་ཕུལ་ཕུལཝ་ཨིན་ཟེར་མས། ཏེ་ཨ་ནི་བསྙེན་བཀུར་ཞབས་ཏོག་ཕུལ་ཏེ་སྦེ་ཏེ་སངས་རྒྱས་ལས་ཆོས་ཐོབ་སྟེ་སྦེ་ཏེ་བྱང་ཆུབ་ཀྱི་ལམ་ཏེ་བྱང་ཆུབ་དེ་སྦེ་ཐོབ་ཐོབཔ་ཨིན་ཟེར། ཏེ་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་གནངམ་མས་ད། ཚེ་སྔ་མ་དབུལ་ཞིང་ཕོངས་པ་སྦེ་སྐྱེས་ཏེ་སྦེ་ཏེ་སྦྱིན་བདག་ཅིག་གི་ཁྱིམ་ནང་ལུ་གཡོག་རྐྱབ་གསེར་སྒྲུབ་སྟེ་འབད་ཞིནམ་ལས་སངས་རྒྱས་དང་དགེ་འདུན་ལུ་ཞབས་ཏོག་བསྙེན་བཀུར་ཕུལ་མི་གི་བུ་ཚུ་འདི་ག་ཡང་མེན། ཨ་ནཱ་ད་ལྟོ་དགེ་སློང་འཛུལ་མི་གི་བུ་ཚུ་འདི་ཨིན་ཟེར། དགེ་སློང་འཛུལ་ཏེ་སྦེ་དགྲ་བཅོམ་པ་ཐོབ་མི་འདི་ཨིན་ཟེར། ཁོ་གིས་ཧེ་མ་སྦྱིན་བདག་འདི་གི་ཁྱིམ་ནང་ལུ་སངས་རྒྱས་གདན་འདྲེན་གདན་དྲངས་ཏེ་སྦེ་བསྙེན་བཀུར་ཞབས་ཏོག་ཕུལ་ནི་འདི་གིས་ཁོ་ཤི་ཞིནམ་ལས་ཏེ་སྐྱེ་བོ་འདི་ཨ་ནི་ཁོ་རའི་གི་སྦྱིན་བདག་འདི་གི་ཁྱིམ་ནང་གི་ཏེ་མི་རིགས་མཐོ་བའི་གི་བུ་ཚུ་སྦེ་དེ་སྦེ་སྐྱེ་དགོཔ་ཨིན། ཏེ་ཚེ་སྔ་མ་ཡང་སངས་རྒྱས་དང་དགེ་འདུན་ལུ་ཏེ་ཞབས་ཏོག་བསྙེན་བཀུར་ཕུལ་བའི་གི་ཏེ་གོམས་ཆ་འདི་གིས་འབད་ཞིནམ་ལས་ཚེ་ད་རེས་སངས་རྒྱས་དང་དགེ་འདུན་འདི་ཚུ་ཏེ་དེ་ནང་ལུ་བཞུགས་ཏེ་སྦེ་ཞབས་ཏོག་བསྙེན་བཀུར་དེ་སྦེ་ཕུལཝ་ཨིན་པས་ཟེར། ད་ཨ་ནི་ཚེ་སྔ་མ་ཡང་སངས་རྒྱས་ལས་ཆོས་ཐོས་འབད་ནི་འདི་གིས་ད་རེས་ཆོས་ཐོས་པ་ཙམ་ཅིག་གིས་ཚེ་འདི་ལུ་ར་དགྲ་བཅོམ་པའི་འབྲས་བུ་ཐོབ་འགྱོ་མི་འདི་རྒྱུ་དེ་གིས་ཨིན་ཟེར་ཏེ་ཨ་ནི་སྦེ་གསུངས་གནང་ཡི་ཟེར་མས། ད་ཨ་ནི་ལུས་བཙོང་ཞིནམ་ལས་མཆོད་པ་ཕུལ་བའི་ལེའུ་ཟེར་སླབ་ཨིན། ད་ཨ་ནི་འབདཝ་ད་ང་བཅས་ར་ད་རེས་ནཱ་ལུ་ཁྱེད་ར་ཆ་ཁྱབ་ག་ར་གིས་ཏེ་ཉིནམ་རེ་རེ་བཞིན་དུ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཕུལ། འཕགས་པའི་དགེ་འདུན་འདི་ཚུ་ལུ་ཏེ་ཞབས་ཏོག་བསྙེན་བཀུར་འདི་ཚུ་ཏེ་གུང་ཚིགས་དང་མ་ཇ་འདི་ཚུ་དྲངས་ཏེ་སྦེ་ཞབས་ཏོག་བསྙེན་བཀུར་ཕུལ་སྦེ་འབད་མི་འདི་རོགས་འབད་དེ་ཟེར་དེ་གི་དཔེ་བལྟ་ཞིནམ་ལས་སྦེ་ཏེ་དེ་གི་ཞབས་ཏོག་བསྙེན་བཀུར་ཕུལ་ནི་ཙམ་ཅིག་སྦེ་མནོ་བསམ་བཏང་ནི་མི་འོང་ཟེར། ཏེ་ད་ལྟོ་ནཱ་ལུས་བཙོང་སྟེ་སྦེ་མཆོད་པ་ཕུལ་བའི་གི་ལེའུ་འདི་ནང་ཉན་ཏེ་སྦེ་བལྟཝ་ད་ལུ་སངས་རྒྱས་དང་འཕགས་པའི་དགེ་འདུན་འདི་ཚུ་ལུ་ཞབས་ཏོག་བསྙེན་བཀུར་ཕུལཝ་འདྲཝ་ཅིག་འབད་བ་ཅིན་ཏེ་དེ་གི་བསོད་ནམས་འདི་ག་དེ་སྦེ་ཐོབ་ཚུགས་པས་གོ། ཚེ་སྔ་མ་སངས་རྒྱས་དང་དགེ་འདུན་ལུ་ཞབས་ཏོག་བསྙེན་བཀུར་ཕུལ་ཆོས་ཉན་པའི་གི་བསོད་ནམས་འདི་གིས་ཚེ་འདི་གི་ཤུལ་མ་དགྲ་བཅོམ་པའི་འབྲས་བུ་ཐོབ་འོང་། དགྲ་བཅོམ་པའི་འབྲས་བུ་ཐོབ་པའི་སྒང་ལས་འཁོར་བ་ལས་གྲོལ་འགྱོཝ་ཨིན། ཏེ་ཨ་ནི་གཏམ་རྒྱུད་འདི་ཚུ་ལས་བརྟེན་ཞིན་ན་ང་བཅས་ཀྱིས་ཧ་གོ་དགོ་པས་ད། ཨའོ། ད་རེས་བཟུམ་ཅིག་ནང་འབད་བ་ཅིན་ང་བཅས་ར་གི་སྐྱབས་རྗེ་རིན་པོ་ཆེ་འདི་སངས་རྒྱས་སྐུ་དངོས་ཨིན། སངས་རྒྱས་ཟེར་རུང་དེ་ལས་ལྷག་པ་ཅིག་མ་པ་ལས་ར་མེད། ཏེ་ཁོ་གིས་གསུང་ནི་འདི་ཆོས་ཀྱི་ཕུང་པོ་84000་ཨིན་པས། དེ་ཁར་ལུ་ཁྱེད་ཆ་ཁྱབ་ཀྱིས་ཞབས་ཏོག་བསྙེན་བཀུར་ཞུ་ནི་གི་གོ་སྐབས་འདི་དགེ་འདུན་ཁྲི་ཚོ་སྦེ་མེད་ད། དགེ་འདུན་སྟོང་ཕྲག་ཏེ་བཅུ་ཐམ་11་སྦེ་འཛོམས་ཏེ་སྦེ་ཨིན་པས། ཨ་ནི་བཟུམ་མའི་གི་ཏེ་ཞབས་ཏོག་བསྙེན་བཀུར་ཞུ་ས་གི་ཏེ་ཡུལ་མ་པ་ལས་ར་འཛོམས་མི་ཚུགས་པས་ཏེ། ད་ཨ་ནི་གི་སྐབས་ལུ་ག་ནི་འབད་མ་ཚུགས་རུང་དད་པ་མོས་གུས་བསྐྱེད་དེ་སྦེ་ཏེ་རང་གི་མ་ཇ་གུང་ཚིགས་ཀྱི་དོན་ལུ་ཏི་རུ་100་ཏེ་ཕུལ་ཏེ་སྦེ་འབད་ས་ཅིག་རུང་ཏི་རུ་དུང་ཕྱུར་དུང་ཕྱུར་སྦེ་ཕུལ་ཏེ་སྦེ་ང་རྒྱལ་ཕྲག་དོག་ཅིག་སྐྱེས་ཏེ་སྦེ་ག་བ་ཡང་སྦོམ་སྦེ་ང་གིས་ཕུལ་ཡི། ང་མིང་སྟོན་དགོ་ཟེར་མནོ་བསམ་བཏང་ཏི་རུ་དུང་ཕྱུར་སྦེ་ཕུལ་མི་དེ་དང་ཏེ་ཏི་རུ་100་སྨོན་ལམ་བཏབ། འཕགས་པའི་དགེ་འདུན་ན་ནིམ་ཅིག་ནམ་ཡང་འཛོམས་མི་ཚུགས། ང་ལུ་ག་ནི་ཡང་མེད། ང་ལུ་ཏི་རུ་ལྔ་ལས་བརྒལ་མེད། ཨ་ནི་དེ་ལུ་ཕུལ་ཡི་ཟེར་སྨོན་ལམ་བཏབ་སྟེ་སྦེ་ཕུལ་བ་ཅིན་དེ་གི་ཕན་ཡོན་འདི་ཏི་རུ་དུང་ཕྱུར་ཕུལ་མི་དེ་ལས་ཏི་རུ་ལྔ་འབད་མི་ཅིག་སྨོན་ལམ་བཏབ་སྟེ་སྦེ་ཏེ་ལྷག་པའི་གི་བསམ་པ་དད་པ་མོས་གུས་ཀྱིས་སྦེ་ཕུལ་མི་འདི་ཕན་ཡོན་རྒྱ་ཆེ་དྲགས་ཡོད་ཟེར། ཏེ་དེ་འབད་ནི་འདི་གིས་ཏེ་ཞབས་ཏོག་བསྙེན་བཀུར་འདི་ཕུལ་བའི་སྐབས་སུ་ལུ་བསམ་པ་འདི་མ་འཛོལཝ་ཅིག་དགོ་དང་པ། གཉིས་པ་ཕུལ་ས་གི་ཡུལ་འདི་ཏེ་སྙན་གྲགས་ཅིག་དགོ་མི། ད་རེས་བཟུམ་ཅིག་འབད་བ་ཅིན་དེ་བཟུམ་མའི་གི་གོ་སྐབས་ནམ་ཡང་མི་ཐོབ། ཏེ་ང་བཅས་ར་འབྲུག་པའི་མི་འདི་ཚུ་དམ་པ་ཆོས་ལྡན་གྱི་རྒྱལ་ཁབ་ཨིན་པས། གཉིས་པ་ང་བཅས་ད་ཟླཝ་གསུམ་གསུམ་རེ་ཏེ་མི་སྟོང་ཕྲག་ཁལ་ཁལ་སྦེ་ཉིནམ་གཅིག་ལུ་དུས་ཕོད་གསུམ་གསུམ་རེ་བྱིན་ཏེ་སྦེ་ཏེ་དེ་སྦེ་འབད་ས་ཅིག་རུང་ཞབས་ཏོག་བསྙེན་བཀུར་ཕུལ་མི་རྫོགས་ནི་མིན་འདུག་མེན་ན། ཏེ་ཨ་ནི་གི་ད་ཅི་ཁ་ལུ་ཁྱེད་ར་གི་བསམ་པ་དེ་མ་འཛོལཝ་ཅིག་སྦེ་ཏེ་སྨོན་ལམ་བཏབ་ཤེས་པ་ཅིན་ཏེ་དེ་ལས་བརྟེན་ཞིན་ན་ཁྱེད་ཆ་ཁྱབ་བསོད་ནམས་སྦོམ་བསགས། ཚེ་འདི་ལུ་ར་ཁྱེད་ཀྱིས་འབྲས་བུ་མ་ཐོབ་སྟེ་འབད་ས་ཅིག་རུང་ཚེ་འདི་གི་ཤུལ་མ་དོ་རུང་དལ་འབྱོར་གྱི་མི་ལུས་ཕྱུག་པོའི་གི་རིགས་སུ་སྐྱེས། ཏེ་དམ་པའི་གི་ཆོས་ཉན། དགྲ་བཅོམ་པའི་འབྲས་བུ་ཐོབ་སྦེ་སྦེ་ཏེ་འབྲས་བུ་ཐོབ་སྟེ་སྦེ་འགྱོ་ཚུགས་པའི་གི་རྟེན་འབྲེལ་ཏེ་རྒྱུ་བསོད་ནམས་ཨ་ནི་བསགས་པའི་གི་དུས་ཚོད་ཨིན་ཟེར། ཏེ་དེ་འབད་ནི་འདི་གིས་ཁྱེད་ར་ཆ་ཁྱབ་ད་རེས་ཨ་ནི་བཟུམ་ཅིག་ནང་ལུ་ཆོས་ཉན་ཞབས་ཏོག་བསྙེན་བཀུར་ཡང་ཕུལ་ཚུགས་ཅི་ཟེར་ཏེ་སེམས་ལུ་དགའ་བ་དང་སྤྲོ་བ་ཚད་མེད་པ་ཅིག་སྐྱེ་དགོ་ཟེར་སླབ་ནི། ད་དེ་ལས་ད་གཏམ་རྒྱུད་གཉིས་པ་འདི་ཨིན་ད། ད་མདོ་མཛངས་བླུན་གྱི་བམ་པོ་དང་པོའི་གི་གཏམ་རྒྱུད་ནང་ལས་རྒྱ་མཚོ་གི་ལྷ་ཡིས་དྲིས་པའི་ལེའུ་ཟེར། རྒྱ་མཚོ་ནང་གི་ལྷ་གཅིག་གིས་དྲི་བ་བཀོད་བཀོད་པའི་གི་ལེའུ་ཅིག་ཡོད་པས་ད། ཨ་ནི་བཤད་ནི། དེ་ཡང་སངས་རྒྱས་བཅོམ་ལྡན་འདས་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་བཞུགསཔ་ཨིན་ཟེར། དེའི་སྐབས་སུ་ལུ་ཡུལ་དེ་ན་ཚོང་པ་500་འབད་མི་ཅིག་ཡོད་པས་ཟེར་མས་ད། ཚོང་པ་500། ད་ཨ་ནི་ཚོང་པ་500་འདི་རྒྱ་མཚོ་ནང་ལས་ནོར་བཏོན་མ་འགྱོ་ནི་སྦེ་ཁོང་ར་ཆ་ཁྱབ་བསྟུན་གྲོས་རྐྱབ་རྐྱབ་ཨིན་པས། ད་རྒྱ་མཚོ་ནང་ནོར་ལེན་མ་འགྱོ་བའི་སྐབས་སུ་ལུ་དེད་དཔོན་ཟེར་གྲུ་བཏང་མི་འདི་ཏེ་མཁས་པ་ཅིག་ཧེ་མ་ལས་འགྱོ་འགྱོ་བའི་གི་ལམ་རྒྱུས་ཡོད་མི་ཅིག་འཚོལ་དགོ་ཟེར་ཁོང་ར་ཆ་ཚོང་པ་500་འདི་ག་ར་གྲོས་བསྟུན་འབད་ཞིན་ན་ཏེ་དགེ་བསྙེན་གྱི་སྡོམ་པ་ཡོད་མི་ཅིག་ཡོད་པས་ཟེར་མས། བསྲུང་བྱ་ལྔ་བསྲུང་སྟེ་སྦེ་དགེ་བསྙེན་གྱི་སྡོམ་པ་ཡོད་མི་ཅིག་ཧེ་མ་ལས་ཏེ་རྒྱ་མཚོ་ནང་ལས་ནོར་ལེན་མ་འགྱོ་བའི་གོམས་ཆ་ཡོད་མི་ཅིག་ཨ་ནི་ཁོ་དེད་དཔོན་སྦེ་འཁྱིད་འཁྱིདཔ་ཨིན་ཟེར། གྲུ་བཏང་མི་གི་དེད་དཔོན་སྦེ། ཏེ་ཁོང་ཚོང་པ་500་འདི་དེད་དཔོན་དགེ་བསྙེན་འདི་འཁྱིད་སྦེ་སྦེ་ཏེ་རྒྱ་མཚོ་ནང་ལས་ནོར་ལེན་མ་འགྱོ་སྟེ་སྦེ་ཏེ་རྒྱ་མཚོ་གི་གྲུ་རྐྱབ་སྟེ་སྦེ་རྒྱ་མཚོ་གི་སྦུག་ལྷོདཔ་ད་ལུ་རྒྱ་མཚོ་ནང་གི་ལྷ་འདི་གིས་སྲིན་པོ་མི་སྡུག་པ་འདྲོག་སི་སི་ཏེ་མཆེཝ་ཡོད་མི་ཅིག་སྦེ་མགུ་ཏོ་གུ་ལས་མེ་འབར་མི་ཅིག་ལུ་སྤྲུལ་ཞིན་ན་ཁོང་ཚོང་པ་500་འདི་གི་གྲུ་འདི་གི་རྩ་ལས་ཡར་རྒྱ་མཚོ་ནང་ལས་ཕྱི་ཁར་ཐོན་སྦེ་འབད་ཞིན་ན་ཚོང་པ་ཚུ་ལུ་དེ་སྦེ་སླབ་མས་ཟེར་མས། ཁྱེད་ཀྱི་གྲུ་འདི་ང་ལུ་བྱིན་ད་ཟེར། དེ་དང་གཅིག་ཁར་ལུ་ཚོང་པ་ཚུ་ལུ་དྲི་བ་ཅིག་བཀོདཔ་མས་ཟེར་མས། འཇིག་རྟེན་འདི་ནང་ལུ་ང་བ་ཡང་འཇིགས་སུ་རུང་ང་བ་ཡང་འདྲོག་སི་སི་ཡོད་ག་ཟེར་དྲི་བ་བཀོདཔ་མས་ཟེར། ཏེ་དེད་དཔོན་ཆ་ཁྱབ་ཀྱིས་ གྲུ་རྐྱབ་མི་གི་དགེ་བསྙེན་འདི་གིས་ཏེ་དེ་གི་ལན་རྐྱབ་རྐྱབ་མས། ཁྱོད་ལས་ལྷག་པར་འཇིགས་པ་ཅིག་ཡོད་ཟེར་སླབ་མས་ཟེར་མས། ཏེ་ང་ལས་འཇིགས་པ་ཅིག་ག་ཡོདཔ་སྨོ་སླབ་ཤིག་ཟེར་རྒྱ་མཚོ་གི་སྲིན་པོ་འདི་གིས་དེ་སྦེ་དྲིཝ་མས་ཟེར་མས། ཏེ་དེའི་སྐབས་སུ་ལུ་དགེ་བསྙེན་འདི་གིས་འཇིག་རྟེན་མི་ཡུལ་ལུ་སྡོད་པའི་སྐབས་སུ་ལུ་གཏི་མུག་མ་རིག་པའི་གི་དབང་གིས་འབད་ཞིན་ན་མི་དགེ་བའི་ལས་དཔག་མེད་སྦེ་བསགས་ཏེ་སྦེ་སྡོད། སེམས་ཅན་གྱི་སྲོག་གཅོད། ཨརཝ་རྐུ། འདོད་ལོག་སྤྱོད། ཤོབ་རྐྱབ། ངག་འཁྱལ་སྨྲ། མི་གཞན་གྱི་བར་ན་ཀོ་ལུ་ཕྲ་མ་བཅུག་སྟེ་སྦེ་མི་འདི་ཚུ་མ་མཐུནམ་བཟོ། བསམ་པ་འདོད་ཆགས་ཀྱིས་ཀུན་ནས་བསླང་། བསམ་པ་ཞེ་སྡང་གིས་ཀུན་ནས་བསླང་། ལྟ་བ་ངན་པའི་གི་ཐོག་ལས་འབད་ཞིན་ན་མི་ཚེ་ཧྲིལ་བུ་སྡིག་པའི་གི་ལས་ཁོ་ན་བསགས་ཏེ་སྦེ་ཚེ་འཕོས་མི་ཅིག་ཡོད་ཟེར། ད་ཨ་ནི་ཁོ་མི་ཚེ་ཧྲིལ་བུ་སྡིག་པའི་ལས་བསགས་ཏེ་སྦེ་ཚེ་འཕོས་པའི་སྒང་ལས་སྐྱེ་ས་འདི་སེམས་ཅན་དམྱལ་བ་ལུ་སྐྱེཝ་ཨིན་ཟེར། དམྱལ་བ་ལུ་སྐྱེ་བའི་སྒང་ལས་སྡུག་བསྔལ་རྣམ་པ་སྣ་ཚོགས་མྱོང་དགོ་ཟེར། སེམས་ཅན་དམྱལ་བའི་གི་སྲུང་མ་དམྱལ་བའི་ལས་མཁན་འདི་ཚུ་འཁྱིད་སོང་ཞིན་ན་འདི་ཚུ་གིས་འཁྱིད་དེ་སྦེ་ཏེ་མཚོན་ཆ་གིས་གཏུབ་བཏངམ་ཨིན་ཟེར། ཏེ་དེ་ལས་དམྱལ་བའི་གི་ཤིང་རྟ་དམྱལ་བའི་གི་ཤིང་རྟ་འཐེན་དགོ་ཟེར། ཏེ་ལ་ལུ་ཅིག་ཏེ་དམྱལ་བའི་གི་ལས་མཁན་འདི་ཚུ་གིས་གཏུན་ཤིང་གིས་སྦེ་བརྡུངམ་ཨིན་ཟེར། ང་བཅས་ར་དང་ཕུ་གི་ཐངམ་བརྡུང་དོ་བཟུམ་སྦེ་མ་ཧེ་དང་ལ་ཧེ་ཟེར་ཨ་ནི་ཚུ་ནང་བཙུགས་བརྡུང་ནི་ཡོད་མེན་ན། ཨ་ནི་བཟུམ་སྦེ་གཏུན་གྱིས་བརྡུངམ་ཨིན་ཟེར། ལ་ལུ་ཅིག་རང་འཐག་གིས་འབད་ཞིན་ན་འཐགཔ་ཨིན་ཟེར། ལ་ལུ་ཅིག་རལ་གྲི་ལོང་མི་གི་ནང་གི་ཏེ་རལ་གྲི་གི་ཚལ་ནང་ལས་ཏེ་དེ་ལས་འགྱོ་དགོཔ་ཐོནམ་ཨིན་ཟེར། རལ་གྲི་གི་བྲག་རི་གུ་ལས་འཛེག་དགོ་ཟེར། ལ་ལུ་ཅིག་ཏེ་ཟངས་བསྐོལ་བཀོ་ཟངས་ཆུ་བསྐོལ་བཀོ་ཡི་གི་ཏེ་ཟངས་ནང་གི་ཟངས་ནང་ཟངས་བཙུགས་ཏེ་སྦེ་ཟངས་ཀྱི་ཆུ་བསྐོལ་བཀོ་འདི་ཚུ་ནང་ཏེ་བཙུགས་ཏེ་སྦེ་བཙོཝ་ཨིན་ཟེར། ཏེ་ཚ་དམྱལ་ནང་ལུ་སྡུག་བསྔལ་ཨ་ནི་བཟུམ་སྦེ་མྱོང་སྟེ་ཡོད་མི་ཡོད་ཟེར། དེ་བཟུམ་སྦེ་ལ་ལུ་ཅིག་གྲང་བའི་དམྱལ་བ་ནང་ལུ་ཁ་རོམ་འཁྱགས་རོམ་འདི་ཚུ་གི་ནང་ཁྱི་དང་ཁཝ་འདི་ཚུ་གི་ནང་ལུ་ཏེ་གྲང་བའི་གི་སྡུག་བསྔལ་མྱོང་སྡོད་དགོ་ཟེར། ལ་ལུ་ཅིག་མི་གཙང་བའི་གི་ཁྲོད་ནང་ལུ་སྡུག་བསྔལ་ཚད་མེད་པ་མྱོང་སྟེ་སྦེ་སྡོད་མི་གི་ཏེ་སེམས་ཅན་ཡོད་ཟེར། དེ་ཚུ་ལོ་གཅིག་དང་གཉིས་སྦེ་སྡུག་བསྔལ་དེ་བཟུམ་མྱོངམ་མེན། ལོ་ངོ་བརྒྱ་ཕྲག་བརྒྱ་ཕྲག་སྟོང་ཕྲག་སྟོང་ཕྲག་འབད་ཞིན་ན་ཏེ་སྡུག་བསྔལ་ཨ་ནི་བཟུམ་མྱོང་མི་ཡོད། ཨ་ནི་སྲིན་པོ་འཆོལ་བའི་རྗེས་སུ་རུམ་ཅིག་འཆོལ་བ་རྗེས་སུ་རུམ་མི་གི་འཇིགས་པ་ཅིག་ཨ་ནི་ཚུ་ནང་ལུ་ཡོད་ཟེར། ཁོ་གིས་ཨ་ནི་སྦེ་དགེ་བསྙེན་འདི་གིས་ཏེ་རྒྱ་མཚོ་གི་ལྷ་སྲིན་པོ་ལུ་སྤྲུལ་འོང་མི་འདི་ལུ་ཨ་ནི་སྦེ་སླབ་ཅི། རྒྱ་མཚོ་ནང་གི་ལྷ་འདི་ཡལ་ཡར་སོ་ཡི་ཟེར་མས། དོ་རུང་ཚོང་པ་500་འདི་དང་དགེ་བསྙེན་འདི་ཁོང་ར་གྲུ་རྐྱབ་སྟེ་སྦེ་རྒྱ་མཚོ་ནང་དེ་སྦེ་ར་སོང་ཡི་ཟེར། དོ་རུང་ཏེ་ཕར་ཏེ་ཅིག་ཁར་ལྷོད་པའི་སྒང་ལས་དོ་རུང་རྒྱ་མཚོ་གི་ལྷ་འདི་གིས་ མི་གནམ་མེད་ས་མེད་ཏེ་ཞེན་ཁོག་ཏེ་ཉམ་ཐག་ཐག་གཟུགས་ཁ་ལུ་ཤ་ཧ་པ་ཟེར་མི་འདི་རྩ་ལས་ར་མེད་པར་ཏེ་རུ་ཏོ་གི་ཏེ་ཁོག་ཁོག་འབད་མི་གི་རུ་ཏོ་ཁོག་ཁོག་འབད་མི་གི་ཞེན་ཁོག་ཅིག་ལུ་སྤྲུལ་སྦེ་སྦེ་དོ་རུང་ཁོང་ཚོང་པ་ཚུ་ལུ་ཁྱེད་ཀྱི་གྲུ་འདི་ང་ལུ་བྱིན་ད་ཟེར། ང་བ་ཉམ་ཐག་ང་བ་ཏེ་ཞེན་ཁོག་ང་བ་ཏེ་ཉམ་ཆུང་འཇིག་རྟེན་ནང་ཡོད་ག་ཟེར་དྲིཝ་མས་ཟེར་མས། དོ་རུང་དགེ་བསྙེན་འདི་གིས་དེ་གི་ལན་ཁྱོད་བ་རིགས་ཅན་ཉམ་ཐག་པ་ཅིག་ཁྱོད་ལས་ལྷག་པའི་གི་རིགས་ཅན་ཉམ་ཐག་པ་ཅིག་ཡོད་ཟེར་ལན་དེ་སྦེ་རྐྱབ་ཅི་ཟེར་མས། ཏེ་ང་བ་ལྷག་པའི་གི་ཉམ་ཐག་པ་ཏེ་ཞེན་ཁོག་རིགས་ཅན་ཉམས་པ་འདི་ག་ཡོདཔ་སྨོ་ཟེར་དྲིཝ་མས་ཟེར་མས། དོ་རུང་དགེ་བསྙེན་འདི་གིས་སླབ་མས། འཇིག་རྟེན་མི་ཡུལ་ལུ་སྡོད་པའི་སྐབས་སུ་ལུ་ཏེ་སེར་སྣ་གི་སྒོ་ལས་འབད་ཞིན་ན་ཕངས་སེམས་བསྐྱེད་དེ་སྦེ་རྒྱུ་ནོར་ལོངས་སྤྱོད་གཞན་ལུ་རྩ་ལས་ར་བཏང་མ་ཧུམ། གཞན་ལུ་ཕྲག་དོག་འདི་ར་འབད། ནམ་ར་འབད་ས་ཅི་རུང་གཞན་ལུ་ང་རྒྱལ་དང་ཕྲག་དོག་འདི་ར་བསྐྱེད། རང་གི་རྒྱུ་ཆ་འདི་གནམ་མེད་ས་མེད་ཕངས་སེམས་འབད་ཞིན་ན་གཞན་ལུ་སྦྱིན་པ་རྩ་ལས་བཏང་མ་ཧུམ་མི་གི་མི་ཅིག་ཡོད་ཟེར། ཨ་ནི་མི་འདི་ཚེ་འཕོས་ཅི་ཡི་དྭགས་ཀྱི་འགྲོ་བ་ལུ་སྐྱེཝ་ཨིན་ཟེར། ཡི་དྭགས་ཀྱི་ལུས་ལུ་སྐྱེ་བའི་སྒང་ལས་གཟུགས་འདི་རིའི་རྒྱལ་པོ་རི་རབ་བཟུམ་སྦེ་གཟུགས་གནམ་མེད་ས་མེད་གཟུགས་སྦོམ་སྦེ་འོང་ཟེར། བཞེས་སྒོ་ཁོག་པར་བཏང་ས་གི་མགྲིན་པའི་གི་སྐུད་མི་གི་དུང་ཆུ་འདི་སྐུདཔ་འཇུ་ནི་གི་ཁ་བའི་གི་ དོང་བཟུམ་ཅིག་ལས་བརྒལ་མི་འོང་ཟེར། མགུ་ཏོ་གི་སྐྱ་འདི་ཚུ་ཡང་ཡར་ཟིང་། གཟུགས་འདི་ཚུ་གནག་ཏང་ཏ་སྦེ་རུ་ཏོ་ཁོག་ཁོག་སྦེ། ཏེ་ཆུ་ཐིགས་པ་ཅིག་ལོ་སྟོང་ཕྲག་ཡར་སོང་སྟེ་འབད་ས་ཅིག་རུང་ཆུ་ཐིགས་པ་ཅིག་ར་མི་ཐོབ་ཟེར། ཆུ་ཐིགས་པ་ཅིག་ཐོབ་ནི་ཕར་ཙམ་བཞག་ཆུ་ཟེར་བའི་གི་སྒྲ་ཙམ་ཡང་རྣམ་ཅོ་ཁར་མ་གོ་བར་ཡི་དྭགས་ཀྱི་སྡུག་བསྔལ་མྱོང་སྡོད་མི་ཨ་ནེམ་ཅིག་ཡོད། ཏེ་ཨ་ནི་འདི་ཆོས་པ་ཡང་ཉམ་ཆུང་ཆོས་པ་ཡང་ཞེན་ཁོག་ཆེ། ཆོས་པ་ཡང་རིགས་ཅན་ཉམས་པ་ཅིག་ཨིན་ཟེར། ཏེ་ཨ་ནི་སྦེ་སླབ་ཅི། དོ་རུང་རྒྱ་མཚོ་གི་ལྷ་འདི་ཚར་གཅིག་ཡལ་ཡར་སོང་པས་ཟེར་མས། དོ་རུང་ཁོང་ཆ་ཁྱབ་ནཱ་ལས་ཕར་གྲུ་རྐྱབ་སྟེ་སྦེ་སོང་ཡི་ཟེར་མས། གྲུ་རྐྱབ་སྟེ་སྦེ་འགྱོ་ན་དོ་རུང་རྒྱ་མཚོ་གི་ལྷ་འདི་གིས་གཟུགས་གནམ་མེད་ས་མེད་འཇའ་རིསམོ་གཟུགས་བཟང་པོ་ཏེ་སྦེ་མི་ཅིག་ལུ་སྤྲུལ་སྦེ་འབད་ཞིན་ན་ཁོང་ཆ་ཁྱབ་ཀྱིས་ང་བ་འཇའ་རིསམོ་ང་བ་གཟུགས་བཟངམོ་འཇིག་རྟེན་གྱི་ཁམས་ན་ཡོད་ག་ཟེར་དྲིཝ་མས་ཟེར་མས། དོ་རུང་དགེ་བསྙེན་འདི་གིས་ལན་རྐྱབ་ཅི་ཟེར་མས་ད། འཇིག་རྟེན་མི་ཡུལ་ལུ་སྡོད་པའི་གི་སྐབས་སུ་ལུ་ནང་པའི་གི་རིག་གཞུང་ལུ་མཁས་པ་དགེ་བ་ཕུན་སུམ་ཚོགས་པ་སྤྱོད་མི་ལུས་དང་ངག་དང་ཡིད་ཀྱི་སྡིག་པ་ཡོངས་སུ་དག་པ། དཀོན་མཆོག་གསུམ་ལུ་དད་པ་དང་མོས་གུས་ཡོད་མི། རང་ལུ་འབྱོར་པ་ག་དེམ་ཅིག་ཡོདཔ་ཅིག་དེ་ཡང་དཀོན་མཆོག་ལུ་མཆོད་པ་ཕུལ་བའི་གི་བློ་དང་ལྡན་པའི་གི་ཆོས་དང་མཐུན་པའི་གི་མི་ཅིག་ཡོད་ཟེར། ཨ་ནི་ཚེ་འཕོས་པའི་སྒང་ལས་ཏེ་ལྷ་ལུ་སྐྱེཝ་ཨིན། མཐོ་རིས་ལྷ་ཡི་ལུས་ལུ་སྐྱེཝ་ཨིན་ཟེར། མཐོ་རིས་ལྷ་ཡི་ལུས་ལུ་སྐྱེ་བའི་སྒང་ལས་གཟུགས་བྱད་ལེགས་པ། སྙིང་དུ་སྡུག་པ། ཤིན་ཏུ་མཛེས་པ། ཏེ་ལྷ་ཡི་གཟུགས་མཛེས་ཤིང་ཡིད་དུ་འོང་བ། ལོ་བརྒྱ་ཕྲག་སྟོང་ཕྲག་འབད་ཞིན་ན་ལྷ་ཡི་བདེ་བ་ལུ་ལོངས་སྤྱོད་སྡོད་ནི་ཡོད་ཟེར། ཆོས་དང་ལྷ་ཡི་གི་ཏེ་གཟུགས་འདི་གཉིསཔོ་འདི་འགྲན་བསྡུར་འབདཝ་འདྲཝ་ཅིག་འབད་བ་ཅིན་སྐྱ་ཞཝོ་ཅིག་དང་མཆོད་པའི་གི་ལྷམ་ཅིག་འགྲན་ཟླ་འབད་དོ་བཟུམ་ཅིག་འོང་ཟེར། ཆོས་ལས་ལྷག་པར་དུ་མཛེས་པའི་གི་གཟུགས་ལྷ་ཡི་ཡུལ་ལུ་ཨ་ནི་སྦེ་ཡོད་ཟེར། ཨ་ནི་ཚུ་དགེ་བ་ཕུན་སུམ་ཚོགས་པ་སྤྱད་སྤྱད་པའི་གི་འབྲས་བུ་ཨིན་ཟེར། ཏེ་དེ་སྦེ་སླབ་ཅི་ཟེར་མས། དེ་ལས་རྒྱ་མཚོ་གི་ལྷ་འདི་གིས་རྒྱ་མཚོ་ནང་ལས་ཆུ་ཨ་ནི་སྙིམ་པ་གང་ཟེར་ཆུ་སྤར་རི་གང་འབད་མི་ཅིག་དབོ་སྦེ་སྦེ་དགེ་བསྙེན་འདི་གིས་སྟོནམ་མས་ཟེར་མས། ཨ་ནི་ཆུ་སྤར་རི་གང་འདི་དང་རྒྱ་མཚོ་གི་ཆུ་འདི་ག་མང་ག་ཟེར་དྲིཝ་མས་ཟེར་མས། ཏེ་དགེ་བསྙེན་འདི་གིས་སླབ་ཅི་ཟེར་མས། ཆུ་སྤར་རི་གང་འདི་མང་ཟེར་རྒྱ་མཚོའི་ཆུ་འདི་བ། དེ་ལས་རྒྱ་མཚོའི་ལྷ་འདི་གིས་དྲིཝ་མས་ཟེར་མས། རྒྱ་མཚོའི་ཆུ་འདི་ལས་ཆུ་སྙིམ་པ་གང་འདི་མང་ཟེར་སླབ་ན་ལུ། དེ་བདེན་འཛིན་རེ་ཚུགས་པའི་གི་རྒྱུ་མཚན་ཡོད་ག་ཟེར་དྲིཝ་མས་ཟེར་མས། དེ་ལས་དགེ་བསྙེན་འདི་གིས་སླབ་ཅི་ཟེར་མས་ད། དེ་ཤོབ་མེན། དེ་ལུ་བདེན་པ་ཡོད་ཟེར། ད་དེ་ག་དེ་སྦེ་སྨོ་ཟེར་བ་ཅིན། ད་ལྟོ་བཟུམ་ཅིག་འབད་བ་ཅིན་འདི་མིག་ཏོ་གིས་བལྟཝ་ད་ལུ། ཆུ་སྙིམ་པ་གང་འདི་དང་རྒྱ་མཚོ་གི་ཆུ་འདི་འབདཝ་ད་རྒྱ་མཚོ་གི་ཆུ་འདི་མང་མང་ཟེར། ཨིན་དེ་འབད་རུང་རྒྱ་མཚོ་གི་ཆུ་འདི་ག་དེམ་ཅིག་མང་སྟེ་འབད་ས་ཅིག་རུང་ནམ་ཅིག་ཚེ་རྒྱ་མཚོའི་ཆུ་འདི་སྐམ་སྟེ་སྦེ་རྫོགས་འགྱོ་ནི་ཡོད་པས་ཟེར་མས། ཏེ་རྒྱ་མཚོའི་ཆུ་འདི་སྐམ་སྟེ་ནམ་རྫོགས་འགྱོཝ་སྨོ་ཟེར་བ་ཅིན་ང་བཅས་ར་བསྐལ་པ་འཇིག་ཟེར་འཇིག་ནི་ཡོད་པས་ད། ཏེ་ད་ལྟོ་ང་བཅས་ར་གི་བསྐལ་པ་འདི་ལུ་ཆགས་པའི་བསྐལ་པ་ཟེར། གནས་པའི་བསྐལ་པ་ཟེར། འཇིག་པའི་བསྐལ་པ། སྟོང་པའི་བསྐལ་པ་ཟེར་བསྐལ་པ་བཞི་ཡོད་པས། ཨ་ནི་བསྐལ་པ་བཞི་ཡོད་པའི་ནང་ལས་ཆགས་པའི་བསྐལ་པ་འདི་རྫོགས་ཟེར། ད་ལྟོ་ང་བཅས་གནས་པའི་བསྐལ་པ་ནང་འདུག། དེ་འཕྲོ་ལས་བསྐལ་པ་འཇིག་མི་འགྱོ། བསྐལ་པ་འཇིག་ནི་ཡོད་ཟེར་ན་འདྲོག་ནི་མི་འོང་། དེ་སྒང་ང་བཅས་བུ་ཚུ་ཅིག་སྦེ་སྡོདཔ་ད་རོགས་ཀྱིས་བསྐལ་པ་འཇིག་པས་ལོ་ཟེར་ན་ཝའི་ད་ལྟོ་ར་འཇིག་ཡང་མི་འགྱོ་ག་མནོ་འདྲོག་ནི་ཡོད། ཨ་ནི་བསྐལ་པ་གནས་པ་འདི་ནང་ལུ་སངས་རྒྱས་སྟོང་གཅིག་སངས་རྒྱས་སྟོང་དང་རྩ་གཉིས། སངས་རྒྱས་སྟོང་རྩ་གཉིས་འཇིག་རྟེན་གྱི་ཁམས་ནང་བྱོན་སངས་རྒྱས་ཆོས་ཀྱི་འཁོར་ལོ་བསྐོར་སྦེ་འབད་ནི། ད་ལྟོ་རྣམ་འདྲེན་སངས་རྒྱས་སྟོང་ནང་ལས་སངས་རྒྱས་བཞི་ལས་བརྒལ་མ་བྱོན། ད་ལྟོ་འདི་བསྐལ་པ་གནས་པ་འདི་ཡོད་པས་ད། ད་ཨ་ནི་གནས་པའི་བསྐལ་པ་འདི་རྫོགས་པའི་སྒང་ལས་ནམ་ཅིག་ཚེ་བསྐལ་པ་འཇིག་ཟེར་འཇིག་ནི་ཡོད་པས་ད། ད་ཨ་ནི་བསྐལ་པ་འདི་འཇིགཔ་ད་ལུ་ག་དེ་སྦེ་འཇིགཔ་ཨིན་ན་ཟེར་བ་ཅིན་ད་ལྟོ་ནམ་མཁའ་ལུ་ཉིམ་གཅིག་ལས་བརྒལ་མེད་པ། ད་ཨ་ནཱ་བསྐལ་པ་འཇིག་པའི་སྐབས་སུ་ལུ་ནམ་མཁའ་ལུ་ཉིམ་གཉིས་ཤར་འོང་མི་སྒང་ལས་འཇིག་རྟེན་གྱི་ཁམས་ན་ཡོད་པའི་གི་ཆུ་ཡི་རྫིང་འདི་ཚུ་ག་ར་སྐམ་འགྱོ་འོང་ཟེར། དེ་ལས་ ཉིནམ་གསུམ་པ་འདི་ཤར་བའི་སྒང་ལས་ཆུ་ཆུང་ཀུ་ཆུང་ཀུ་འདི་ཚུ་ག་ར་སྐམ་འགྱོ་ཡི་ཟེར། དེ་ལས་ཉིནམ་བཞི་པ་འདི་ཤར་བའི་སྒང་ལས་ཆུ་ཆེན་པོ་འདི་ཚུ་ཡང་ག་ར་སྐམ་ཡར་འགྱོ་ཟེར། ཉིནམ་ལྔ་པ་འདི་ཤར་བའི་སྒང་ལས་རྒྱ་མཚོ་འདི་མར་ཏེ་བྲི་འགྱོ་ཡི་ཟེར་མས། ད་རྒྱ་མཚོ་འདི་མར་སྐམ་འགྱོ་ཡི་ཟེར། ཉིནམ་དྲུག་པ་འདི་ཤར་བའི་སྒང་ལས་ཏེ་རྒྱ་མཚོ་འདི་གསུམ་ཆ་གཉིས་དེ་ཅིག་མར་སྐམ་ཡར་འགྱོ་ཟེར། ཉིནམ་བདུན་པ་འདི་ཤར་བའི་སྒང་ལས་རྒྱ་མཚོ་ག་ར་སྐམ། རི་འདི་ཚུ་ཡང་ག་ར་མེ་ལྕེ་གཅིག་ཏུ་འབར་ཏེ་སྦེ་ཐལ་བ་ཙམ་ཡང་མ་ལུས་པར་ཏེ་དེ་ལས་མེ་གིས་འཚིག་སྟེ་སྦེ་བསྐལ་པ་འདི་ཨ་ནི་སྦེ་འཇིག་ནི་ཡོད་པས། ཨ་ནི་ནམ་ཅིག་བསྐལ་པ་འཇིག་པའི་སྒང་ལས་རྒྱ་མཚོ་གི་ཆུ་འདི་ག་དེ་ཅིག་མང་རུང་སྐམ་སྟེ་སྦེ་རྫོགས་འགྱོཝ་ཨིན་ཟེར། མེད་པར་འགྱོ་ནི་ཡོད་ཟེར། ཨ་ནི་ཆུ་སྤར་རི་སྐམ་འདི་ཆུ་རྙིང་པ་སྐམ་འདི་མ་རྫོགས་པར་བཞག་ནི་གི་ཐབས་ཤེས་ཡོད་པས་ཟེར་མས། ད་དེ་ག་དེ་སྦེ་ཡོདཔ་སྨོ་ཟེར་འགྱོ་ཅི་འབད་བ་ཅིན་རང་གི་ལགཔ་ཆུ་ལས་ཞིནམ་སྦེ་ཆུ་གཏིང་དང་དེམ་ཡོད་པ་ཅིན་འདི་རབ་ཨིན་པས་མཆོད་པ་ཕུལ་ནི་གི། དེ་མེད་དེ་འབད་ས་ཅིག་རུང་ལགཔ་ཆུ་ཆུ་སྦེ་སྦེ་ཆུ་རྙིང་པ་གང་འབད་མི་ཅིག་འོང་ཞིན་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ལུ་དད་པ་དང་མོས་གུས་ཀྱི་སྒོ་ལས་སྦེ་མཆོད་པ་ཕུལ་དཔ་འགྱོ་ཅི་འབད་བ་ཅིན་ཨ་ནི་སངས་རྒྱས་དང་དགེ་འདུན་ལུ་ཆུ་རྙིང་པ་གང་བསྙེན་བཀུར་ཞབས་ཏོག་ཕུལ་བའི་བསོད་ནམས་འདི་ནམ་ཡང་ཟད་ནི་མེད་པས་ཟེར་མས། ནམ་ཡང་ཟད་ནི་མེད་ཟེར་མས། དེ་བཟུམ་སྦེ་ཆུ་རྙིང་པ་གང་འོང་ཞིན་ན་རང་གི་ཕ་མ་ལུ་མཆོད་པ་ཕུལ་འགྱོ་ཅི་འབད་བ་ཅིན་དེ་གི་བསོད་ནམས་དེ་ནམ་ཡང་མི་ཟད་ཟེར། ཆུ་རྙིང་པ་གང་འོང་ཞིན་ན་ཁ་སྐོམ་སྡོད་མི་གི་དབུལ་ཞིང་ཕོངས་པ་ཅིག་ལུ་ཆུ་རྙིང་པ་གང་གི་སྦྱིན་པ་ཅིག་བཏང་འགྱོ་ཅི་འབད་བ་ཅིན་དེ་གི་བསོད་ནམས་དེ་ནམ་ཡང་རྫོགས་ནི་མེད་པས་ཟེར། གཅན་གཟན་ཁ་སྐོམ་སྡོད་མི་ཆུ་འཚོལ་ཏེ་སྦེ་ཆུ་མ་ཐོབ་པར་སྡོད་མི་ཚུ་ལུ་ཆུ་རྙིང་པ་གང་འབད་མི་ཅིག་འོང་ཞིན་ན་གཅན་གཟན་འདི་ཚུ་ལུ་སྦྱིན་པ་བཏང་དཔ་འགྱོ་ཅི་འབད་བ་ཅིན་དེ་གི་བསོད་ནམས་འདི་ནམ་ཡང་ཟད་ནི་མེད་ཟེར། དེ་འབད་ནི་འདི་གིས་རྒྱ་མཚོ་གི་ཆུ་འདི་ནམ་ཅིག་ཟད་རྫོགས་ཏེ་འགྱོ་ནི་ཡོད། ཆུ་རྙིང་པ་གང་སྦྱིན་པ་བཏང་ཆུ་རྙིང་པ་གང་མཆོད་པ་ཕུལ་འགྱོ་ཅི་འབད་བ་ཅིན་དེ་གི་བསོད་ནམས་འདི་ནམ་ཡང་རྫོགས་ནི་མེད་ནི་འདི་གིས་རྒྱ་མཚོ་གི་ཆུ་འདི་ལས་ཆུ་རྙིང་པ་གང་འདི་མང་ཟེར་སླབ་དགོ་མི་འདི་རྒྱུ་མཚན་འདི་ཨིན་ཟེར། ཏེ་དགེ་བསྙེན་འདི་གིས་ཨ་ནི་སྦེ་སླབ་ཅི་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་བླ་མ་དང་དཀོན་མཆོག་འདི་ཚུ་ལུ་མཆོད་པ་ཕུལ་མི་འདི་ཏེ་ཆུང་ཀུ་ཨིན་མས་ག། ཆུང་ཀུ་རྩ་ལས་ར་མེན། དྲོ་པ་རེ་རེ་བཞིན་དུ་ང་བཅས་ར་གི་མཆོད་བཤམ་ནང་ལུ་ཏེ་ཏིང་བདུན་ཚར་གཅིག་གི་ཆུ་ཏེ་བཀང་སྟེ་སྦེ་ཕུལ་མ་ཧུམ་འབད་ནི་མི་འོང་། དེ་གིས་ལུས་ནི་མི་འོང་། ཆུ་རྙིང་པ་གང་གི་ཕན་ཡོན་བཤད་པའི་གི་སྐབས་ནང་ཡང་ཨ་ནི་ཚུན་ཚོད་ཀྱི་བསོད་ནམས་ཐོབ་ནི་འདུག། ཏེ་དེ་འབད་ནི་འདི་གིས་ཏེ་ཆུ་ཟེར་མི་ང་བཅས་མནོ་སྟེ་འོང་། ཝའི་ང་སྦྱིན་པ་ཅིག་བཏང་ནི་མ་མང་ཟེར། སྦྱིན་པའི་གི་ལོངས་སྤྱོད་མིན་ནུག་ཟེར་མནོ་སྟེ་འོང་། སྦྱིན་པའི་ལོངས་སྤྱོད་ཡོད། ཆུ་འདི་ཚུ་ག་ཏེ་ལུ་ཡང་རིན་སྤྲོད་མི་དགོ། ག་ལས་འབད་ས་ཅི་རུང་ཐོབ་ཆོག་ཆོག་ཡོད། ཏེ་ཨ་ནི་ཆུ་འདི་འོང་ཞིན་ན་མཆོད་པ་ཕུལ་འགྱོ་ཅི་འབད་བ་ཅིན་ཡར་དཀོན་མཆོག་ལུ་མཆོད་པ་ཕུལ། མར་དབུལ་ཞིང་ཕོངས་པ་ལུ་ཆུ་ཡི་སྦྱིན་པ་བཏང་། ཏེ་དེ་ལས་ལྷག་པའི་གི་ཏེ་བསོད་ནམས་ཆེ་བ་མིན་འདུག། ཏེ་ཨ་ནི་བཟུམ་སྦེ་མཛད་དགོ་ཟེར་ཞུ་ནི། ད་ཨ་ནི་དགེ་བསྙེན་འདི་གིས་ཏེ་རྒྱུ་མཚན་ཨ་ནི་བཤདཔ་ད་ལུ་ཏེ་རྒྱ་མཚོ་གི་ལྷ་འདི་གནམ་མེད་ས་མེད་སེམས་དགའ་སྟེ། དེ་ལས་རྒྱ་མཚོ་ནང་ལས་རིན་པོ་ཆེ་ལེ་ཤ་ཅིག་བཏོན་སྦེ་སྦེ་ཁོང་ཚོང་པ་500་དང་དགེ་བསྙེན་འདི་ལུ་རིན་པོ་ཆེ་ཕུལཝ་མས་ཟེར་མས། དེ་ལས་རྒྱ་མཚོ་གི་ལྷ་འདི་གིས་རིན་པོ་ཆེ་གི་ནང་ལས་རིན་པོ་ཆེ་མཆོག་ཏུ་གྱུར་པ་འདི་ཚུ་ད་ཁྱེད་ཕར་འཛམ་བུ་གླིང་ནང་ལུ་ཏེ་སངས་རྒྱས་ཞལ་བཞུགས་འདུག་ཟེར། ཨ་ནི་སངས་རྒྱས་དང་དགེ་འདུན་ལུ་ཕུལ་གནང་ཟེར། ཏེ་དེ་ལས་རིན་པོ་ཆེ་མཆོག་ཏུ་གྱུར་པ་འདི་ཚུ་ཡང་སངས་རྒྱས་ལུ་ལག་བསྟར་སྦེ་རྒྱ་མཚོ་གི་ལྷ་འདི་གིས་བསྐྱལ་བཏངམ་མས་ཟེར། དེ་ལས་ཁོང་ཚོང་པ་500་དང་དགེ་བསྙེན་དང་བཅས་པ་ཏེ་རྒྱ་མཚོ་ནང་གི་ནོར་གྱིས་ཚིམ་སྟེ་སྦེ་ཏེ་ཚུར་ལོག་སྟེ་ཚུར་ལྷོད་ཅི་ཟེར་མས། ཏེ་དེའི་སྐབས་སུ་ལུ་དགེ་བསྙེན་དང་ཚོང་པ་500་ག་ར་སངས་རྒྱས་བཞུགས་ས་ལུ་གྲོང་ཁྱེར་མཉན་ཡོད་ནང་ལུ་སངས་རྒྱས་ཀྱི་ཞབས་ས་ལུ་སོང་ཡི་ཟེར་མས། ཏེ་སངས་རྒྱས་ཀྱི་ཞབས་ས་ལུ་སོང་སྦེ་སངས་རྒྱས་ཀྱི་ཞབས་ལུ་ཕྱག་ཕུལ། ཏེ་ག་ར་གིས་ཏེ་རྒྱ་མཚོ་གི་ལྷ་གིས་བསྐྱལ་མི་གི་རིན་པོ་ཆེ་འདི་ཚུ་ལག་པ་ལུ་ཏེ་དེ་ལས་བཤེད་སྦེ་སྦེ་ཏེ་སངས་རྒྱས་དང་དགེ་འདུན་འདི་ཚུ་ལུ་པུས་མོ་ས་ལུ་བཙུགས་སྦེ་སྦེ་ཞིནམ་ལས་ཏེ་ཞབས་ཏོག་བསྙེན་བཀུར་ཨ་ནི་སྦེ་ཕུལ་ཡི་ཟེར་མས། ཏེ་དེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ཏེ་རོགས་ད་རེས་ནངས་པ་ཕར་ཐའི་ལེནཌ་ལོ་འབར་མ་ལོ་ཟེར་མི་ཚུ་ནང་ལས་ཕར་གྱི་ཏེ་དེ་ཚུ་ཐེག་དམན་གྱི་ལྟ་བ་འཛིན་མི་ཨིན་མས། ཨིན་དེ་འབད་ས་ཅིག་རུང་ཏེ་བླ་མ་དང་དགེ་འདུན་འདི་ཚུ་ལུ་ཞབས་ཏོག་བསྙེན་བཀུར་ཕུལ་བའི་སྐབས་སུ་ལུ་པུས་མོ་ས་བཙུགས་སྦེ་སྦེ་ཏེ་ཕུལཝ་མས་མེན་ན། ཏེ་དེ་ཚུ་གནམ་མེད་ས་མེད་ ཏེ་ཆོས་དང་མཐུན་པའི་གི་མཛད་སྤྱོད་འབད་བཏུབ་པ་ཏེ། ང་བཅས་ར་ཡ་ཟ་ད་ཤིག་ཟེར། ཡ་འཐུང་ཤིག་ཟེར། ཡ་ཟ་ཤིག་ཟེར། ཨ་ནི་སྦེ་བྱིན་ནི་མེན། མ་གཞི་ན་ཡུལ་གོང་མ་ལུ་འབད་བའི་སྐབས་སུ་ལུ་པུས་མོ་ས་ལུ་བཙུགས་ཞབས་ཏོག་བསྙེན་བཀུར་གྱི་སྒོ་ལས་སྦེ་གུས་ཞབས་དང་བཅས་པའི་སྒོ་ལས་སྦེ་ཨ་ནི་སྦེ་ཕུལ་དགོ་པས་ད། ད་ཨ་ནཱ་ཚོང་པ་500་དགེ་བསྙེན་དང་བཅས་པ་འདི་ཚུ་གིས་པུས་མོ་ས་ལུ་བཙུགས་ལགཔ་ཐལ་མོ་སྦྱར། ཏེ་དེ་ལས་རྒྱ་མཚོ་གི་ལྷ་གིས་ཕུལ་མི་གི་ནོར་བུ་འདི་ཚུ་ག་ར་སངས་རྒྱས་ལུ་ཕུལ་ཡི་ཟེར་མས་ད། དེ་ལས་ཁོང་ཆ་ཁྱབ་སྦེ་ཏེ་དགེ་བསྙེན་འདི་ཁོ་བྱང་ཆུབ་སེམས་དཔའ་འབད་ནི་འདི་གིས་ཚོང་པ་500་འདི་ག་ར་རྒྱ་མཚོ་ནང་ནོར་བུ་ལེན་པར་འགྱོ་བའི་ཤུལ་ཁར་སྦེ་ཏེ་སྡིག་པ་མི་དགེ་བའི་ལས་བསགས་པ་ཅིན་སྐྱེ་ས་ལུ་ག་ཏེ་ལུ་ཨིན་ན། བསོད་ནམས་དགེ་བའི་གི་ཚོགས་བསགས་པ་ཅིན་ག་ཏེ་ལུ་སྐྱེཝ་ཨིན་ན། མཆོད་པ་ཕུལ་འགྱོ་ཅིག་འབད་བ་ཅིན་སྦྱིན་པ་བཏང་འགྱོ་ཅིག་འབད་བ་ཅིན་བསོད་ནམས་ག་དེ་ཅིག་ཐོབ་ནི་ཨིན་པས་ན། དེ་ཚུ་ག་ར་རྒྱ་མཚོའི་ལྷ་ཡི་དྲི་བ་འདི་དང་དགེ་བསྙེན་གྱི་ལན་འདི་གཉིས་ལས་བརྟེན་ཏེ་སྦེ་ཁོང་གིས་ཆོས་འདི་ཚུ་ག་ར་གོ་ཤེས་ནུག། ཏེ་དེ་འབད་ནི་འདི་གིས་ཁོང་ཆ་ཁྱབ་ག་ར་ངེས་པར་འབྱུང་སྟེ་སྦེ་ཏེ་སངས་རྒྱས་ལུ་ང་བཅས་ག་ར་དགེ་སློང་འཛུལ་ནི་ཨིན་ཟེར་རབ་ཏུ་བྱུང་ནི་ཨིན་ཟེར་སངས་རྒྱས་ལུ་དེ་སྦེ་ཞུ་ཞུཝ་ཨིན་ཟེར། ཏེ་སངས་རྒྱས་ཀྱིས་ཏེ་ལེགས་པར་འོང་ངོ་ཟེར་སངས་རྒྱས་ཐུགས་དགྱེས་ཏེ་སྦེ་ཏེ་ཁྱེད་དགེ་སློང་འཛུལ་བར་འོང་མི་འདི་ལེགས་ཤོམ་ཨིན་པས་ཟེར་སངས་རྒྱས་ཀྱིས་དེ་སྦེ་གསུངས་པ་ཙམ་ཅིག་གིས་ཁོང་ག་ར་ཁ་ཡི་རྒྱཝ་འདི་ཚུ་ཡང་བྲེགས། མགུ་ཏོ་གི་སྐྱ་འདི་ཚུ་ཡང་དཀྲིས་སྦེ་སྦེ་ཏེ་རབ་ཏུ་བྱུང་། ངུར་ཆོས་གོས་རྣམ་གསུམ་བཞེས་སྦེ་སྦེ་ཏེ་ག་ར་རབ་ཏུ་བྱུང་སྟེ་སྦེ་དགེ་སློང་འཛུལ་སོང་པས་ཟེར་མས་ད། དེ་ལས་སངས་རྒྱས་ཀྱིས་ཁོང་ག་ར་ལུ་ཆོས་སྟོན་ཏེ་སྦེ་ཏེ་འདོད་པ་ཀུན་ཟད་དེ་སྦེ་ག་ར་དགྲ་བཅོམ་པའི་འབྲས་བུ་ཐོབ་ཡར་སོ་ཡི་ཟེར། ཏེ་ཨ་ནི་སྦེ་ལོ་རྒྱུས་དེ་སྦེ་གསུངམ་ད་ལུ་དེ་ན་ཡོད་པའི་གི་འཁོར་འདི་ཚུ་ག་ར་ཏེ་ཡི་རངས་ཏེ་དགའ་བ་སྐྱེས་སྦེ་སྦེ་འོང་ཡི་ཟེར། ཨ་ནི་རྒྱ་མཚོའི་ལྷས་དྲིས་པའི་ལེའུ་ཟེར་སླབ་པའི་ལེའུ་ལྔ་པ། ད་ཨ་ནི་མདོ་མཛངས་བླུན་ནང་ལས་ཏེ་བམ་པོ་དང་པོ་འདི་ཏེ་ཨ་ནི་གིས་རྫོགསཔ་ཨིན། ཏེ་དེ་འབད་ནི་འདི་གིས་ཏེ་ད་ལྟོ་ནཱ་སངས་རྒྱས་ཀྱིས་ཏེ་གཏམ་རྒྱུད་འདི་ཚུ་ཁྱེད་ལུ་སླབ་དགོ་མི་འདི་ཏེ་ཨ་ནཱ་གཏམ་རྒྱུད་ལས་བརྟེན་ཞིན་ན་ཁྱེད་ཀྱིས་ཏེ་ཡིད་ཆེས་ཏེ་ངེས་ཤེས་འདྲོངས་ཞིནམ་ལས་ད་ཨ་ནཱ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་མཆོད་པ་ཡོད་པ་གིས་ཡར་སྦེ་ཕུལ་ནི། མེད་པ་གིས་ཏེ་ཆུ་ཧིང་སངས་ས་སྦེ་དེ་སྒང་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བོད་ལུ་བྱོན་མི་སྐབས་སུ་ལུ་གསུངས་མི་ཟེར་མས། བོད་འདི་མཆོད་པ་ཕུལ་ནི་གི་རྒྱུ་ཆ་སོ་སོ་ག་ནི་མི་དགོ་པས་ཟེར། ཆུ་འདི་གིས་ར་བཏུབ་པས་ཟེར། ག་ཅི་སྨོ་ཟེར་བ་ཅིན་རྒྱ་གར་ནང་བཟུམ་ཅིག་འབད་བ་ཅིན་ཆུ་ཧུ་མ་དུ་དུ་སྦེ་ཨ་ནི་བཟུམ་སྦེ་ཆུ་གཙང་ཏོག་ཏོ་མི་ཐོབ་པས་པ་ཏེ། ང་བཅས་ར་ནཱ་ལུ་འབད་བ་ཅིན་ཆུ་འདི་ག་དེ་ཅིག་ཧིང་སངས་ག་དེམ་ཅིག་གཙང་ཏོག་ཏོ་འདུག། ཏེ་ཨ་ནི་ཆུ་འོ་དེ་སྦེ་ཆུ་རྙིང་པ་གང་མཆོད་པ་ཕུལ་བའི་གི་བསོད་ནམས་ཡང་ཚད་མིན་ནུག་གོ་ཤིག། ཏེ་ཨ་ནེམ་ཅིག་ཐུགས་ཁར་བཞག་ཞིནམ་ལས་ད་རེས་ང་བཅས་ར་གི་མི་ལུས་ཐོབ་ནང་ལུ་ང་བཅས་ར་ཆ་ཁྱབ་ལུ་འགན་ཁུར་ཅིག་ཡོད་པས། ཏེ་ང་བཅས་མི་ལུས་ཐོབ་པའི་གི་ང་བཅས་ཀྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་མིའི་ལུས་རྟེན་ཐོབ། ང་བཅས་ར་དང་བསྟུན་པའི་གི་ཏེ་བསོད་ནམས་ཅིག་ཡོད། ང་བཅས་ར་དང་བསྟུན་པའི་གི་འབྱོར་པ་ཅིག་ཡོད། ཏེ་སངས་རྒྱས་སྐུ་དངོས་ཞལ་མཇལ། དམ་པའི་ཆོས་ཆོས་ཀྱི་ཕུང་པོ་84000་འདི་ཚུ་རྣམ་ཅོ་ཁར་ཉན་ནི་ཐོབ་སྦེ་སྦེ་ཏེ་ཨ་ནི་བཟུམ་མའི་གི་ལྷ་ཡི་ཞིང་ཁམས་དང་ཁྱད་པར་ག་ནི་མེད་པའི་གི་ཏེ་འབྲུག་ཆོས་ལྡན་གྱི་རྒྱལ་ཁབ་ཅིག་ནང་ལུ་ཨ་ནི་སྦེ་སྡོད་ནི་ཐོབ་མི་འདི་ཚེ་སྔ་མ་བསོད་ནམས་དཔག་ཏུ་མེད་པ་བསགས་བསགས་པའི་གི་རྒྱུ་ལས་བརྟེན་ཏེ་སྦེ་ཨིན། ཏེ་ཚེ་སྔ་མ་བསགས་བསགས་པའི་གི་བསོད་ནམས་འདི་སྐྱེས་དང་བཅས་པའི་ད་རེས་ཀྱི་མི་ཚེ་འདི་ནང་ལོངས་སྤྱོད་འབད་སྦེ་མཇུག་བསྡུ་ཡར་སོངམ་འདྲཝ་ཅིག་འབད་བ་ཅིན་སྐྱེ་བ་ཕྱི་མ་ལས་ཨ་ནི་བཟུམ་མའི་གི་ཏེ་ལུས་རྟེན་ཅིག་ཡང་ཐོབ་མི་ཚུགས། ཏེ་དེ་འབད་ནི་འདི་གིས་ད་རེས་ང་བཅས་ར་གི་མི་ཚེ་འདི་གི་ང་བཅས་ཀྱི་འགན་འཁྲི་ང་བཅས་ར་ཆ་ཁྱབ་ཀྱི་ཏེ་འགན་ཁུར་གཙོ་བོ་འདི་ད་རེས་ཀྱི་མི་ཚེ་འདི་ཚེ་སྔ་མའི་འདི་བཟོ་ནུག་པ། ཕྱི་མའི་གི་མི་ཚེ་འདི་ད་རེས་འདི་གིས་བཟོ་དགོ་པས་ད། ཏེ་དེ་འབད་ནི་འདི་གིས་ཕྱི་མ་དལ་འབྱོར་གྱི་མི་ལུས་ཅིག་ཐོབ་ནི་གི་དོན་ལུ་ཏེ་བསྙེན་གནས་ཡན་ལག་དང་འཇིག་རྟེན་ཁྱིམ་པའི་གི་ལུས་བླངས་ཏེ་འབད་ནི་འདི་གིས་ཁྱེད་ཀྱིས་དགེ་སློང་གི་སྡོམ་པ་ཡང་བསྲུང་མི་ཚུགས། དགེ་ཚུལ་གྱི་སྡོམ་པ་ཡང་བསྲུང་མི་ཚུགས། ཨིན་དེ་འབད་རུང་སངས་རྒྱས་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ་སྦེ་ཁྱེད་ར་ཆ་ཁྱབ་ཀྱི་དོན་ལུ་ཕོ་མི་ཚེ་གཅིག་བསྲུང་ནི་གི་དོན་དག་ལས་བསྲུང་བྱ་ལྔ་ལས་བརྒལ་བསྲུང་མི་དགོ། ཕོ་འདི་ཚུ་ལུ་དགེ་བསྙེན་ཕ་ཟེར། མ་འདི་ཚུ་ལུ་དགེ་བསྙེན་མ་ཟེར། ཨ་ནི་དགེ་བསྙེན་ཕ་མ་གི་སྡོམ་པ་ཡོད། དེ་ཚུ་བསྲུང་སྟེ་འབད་ས་ཅིག་རུང་མི་ཚེ་གཅིག་སྡོམ་པ་དང་ལྡན་པ་སྦེ་སྡོད། དེ་བསྲུང་མ་ཚུགས་ཏེ་འབད་ས་ཅིག་རུང་ཉིན་ཞག་ཕྲུགས་གཅིག་གི་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་ཅིག་བསྲུང་སྟེ་སྦེ་ཚེ་ཕྱི་མ་དེ་མི་ལུས་རིན་པོ་ཆེ་ཅིག་ཐོབ་པའི་གི་རྒྱུ་དེ་ཁྱེད་ཀྱིས་འབད་ར་འབད་དགོ། མི་ལུས་འདི་ཐོབ་པ་ཙམ་ཅིག་གིས་མི་བཏུབ། མིའི་ལུས་རྟེན་ཐོབ་ཞིནམ་ལས་ན་ནི་ཚ་ནི་མེདཔ་ཅིག་དགོ། མིའི་ལུས་རྟེན་ཐོབ་ཞིནམ་ལས་རང་བཅུད་ཟ་ནི་གི་རྒྱུ་ནོར་ལོངས་སྤྱོད་ཅིག་དགོ། དེ་གི་རྒྱུ་དེ་ག་དེ་སྦེ་བསག་དགོཔ་སྨོ་ཟེར་བ་ཅིན་ཕྱི་མ་བཅུད་ཟ་ནི་གི་ལོངས་སྤྱོད་ཅིག་དགོ་པ་ཅིན་ད་ལྟོ་ཕར་མ་བཏང་པ་ཅིན་ཕྱི་མ་ཚུར་མི་ཐོབ། ཕྱི་མ་བཅུད་ཟ་ནི་གི་དོན་དག་ལས་ཏེ་རྒྱུ་ནོར་ལོངས་སྤྱོད་དེ་སྦྱིན་པ་བཏང་དགོ། ག་ནི་མེད་དེ་འབད་ས་ཅིག་རུང་ཆུ་ཡི་སྦྱིན་པ་ཅིག་བཏང་ཚུགས་པ་ཏེ། ད་ཨ་ནི་ཆུ་ཡི་སྦྱིན་པ་ག་ཅི་འབད་མི་དགོ་པས། ཏེ་མར་མར་ལས་ཆུ་གནམ་མེད་ས་མེད་གཙང་ཏོག་ཏོ་ཧིང་སངས་ས་སྦོ་ཏེ་གང་དེ་ཅིག་འོག་པ་འོང་ན་ཏེ་དགེ་འདུན་གྱི་ཏེ་གསོལ་ཚོགས་ཀྱི་དེམ་ནང་ལུ་བླུགས་ཏེ་སྦེ་ཏེ་དྲང་ད་དེ་འབད་ས་ཅིག་རུང་གསོལ་ཇ་གི་དེམ་ཚུ་ནང་བླུགས་ཏེ་སྦེ་འབད་ས་ཅིག་རུང་དེ་ཙམ་གྱིས་ཏེ་འཕགས་པའི་དགེ་འདུན་མ་ཧེ་ག་དེ་ཅིག་ལུ་མཆོད་པ་ཕུལ་ས་འོང་ཡོད། ཏེ་ཆུ་སྦོ་ཏེ་གང་འོག་པ་འོང་ཨ་ནཱ་ལས་ཕར་ཏེ་དེ་ལས་བཤམས་ཏེ་སྦེ་ཏེ་སྟོན་པ་འཁོར་དང་བཅས་པ་ལུ་ཕུལཝ་ཨིན་ཟེར་བའི་དད་པ་མོས་གུས་ཅིག་སྐྱེས་ཏེ་འབད་ས་ཅིག་རུང་ཆུ་ཡི་སྦྱིན་པ་ཅིག་གིས་བསོད་ནམས་ག་དེ་སྦེ་ཐོབ་པས་གོ། ཏེ་ཨ་ནི་བཟུམ་མའི་གི་ཏེ་དེ་ལས་སྦྱིན་པ་ཅིག་བཏང་པ་ཅིན་ཚེ་ཕྱི་མ་ལུ་དེ་དང་མཐུན་པའི་ལོངས་སྤྱོད་ཅིག་ཐོབ་ཚུགས། དེ་ལས་ད་རེས་ཀྱི་ང་བཅས་ར་གི་མི་ཚེ་འདི་ནང་ལུ་རོགས་ལུ་ཕྲག་དོག་མ་སྐྱེ། རོགས་ལུ་ང་རྒྱལ་མ་སྐྱེ། རོགས་ལུ་ཚིག་རྩུབ་དྲགས་མ་སླབ། གཞན་ལུ་བསམ་པ་ངན་པ་མ་མནོ་སྦེ་བཞག་པ་ཅིན་ཚེ་ཕྱི་མ་ལུ་རང་གི་ངོ་རིས་ག་ནི་བ་ལེགས། འཇའ་རིསམོ། ན་ནི་ཚ་ནི་མེདཔ། གཞན་གྱིས་སླབ་ནི་བཤད་ནི་ཉུང་དྲགས། ག་ཅི་འབད་ས་ཅིག་རུང་དབང་ཐང་ཆེ་དྲགས་སྦེ་ཏེ་ཨ་ནི་སྦེ་བྱུང་ཚུགསཔ་ཨིན། ཏེ་རྒྱུ་ཨ་ནི་ཚུ་སེམས་ཁར་བཞག་ཞིནམ་ལས་ཝའི་ངེ་གི་མི་ཚེ་འདི་ཕྱེད་ཀ་རྫོགས་ཡར་སོ་ཡི། ཚེ་ལུ་རྟག་པ་དང་བརྟན་པ་མེད། དེ་འབད་ནི་དེ་གིས་ངེ་གི་མི་ཚེ་འདི་ནང་ཚེ་ཕྱི་མའི་གི་རྒྱུ་སངས་རྒྱས་ཐོབ་ནི་འདི་ཕར་ཙམ་བཞག། མཐོ་རིས་ལྷ་མིའི་གི་ལུས་རྟེན་ཐོབ་པའི་གི་ལོངས་སྤྱོད་ཐོབ་པའི་གི་རྒྱུ་ཅིག་ང་གིས་བསགས་མ་ཚུགས་པས། ད་བསགས་ནི་འགོ་བཙུགས་དགོ་པས་ཟེར་ཏེ་ཨ་ནི་ཚུ་ཏེ་ད་རིས་བཟུམ་ཅིག་ལས་ར་འགོ་བཙུགས་ཏེ་ནངས་པ་བཟུམ་ཅིག་ལས་ར་འགོ་བཙུགས་ཏེ་ཚེ་ཕྱི་མའི་གི་རྒྱུ་ལུ་ཏེ་བརྩོན་དགོ་ཟེར་ཞུ་ནི། ལགས་སོ། ད་ད་རིས་ཨ་ནི་བམ་པ་དང་པོ་འདི་མཇུག་བསྡུ་སྦེ་བཞག་གེ།